ལགས། མི་སྡེ་ཚོགས་དཔོན་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ལྷན་རྒྱས་ཡོངས་འཐུས་མི་ཡོངས་དེ་ལས་རྒྱང་བསྒྲགས་གཟིགས་མི་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། འདི་དང་གཅིག་ཁར་ང་ར་གི་དྲི་བ་དང་དྲི་བ་འདི་ག་དེ་སྦེ་ཟེར་བ་ཅིན་ལྷ་མོ་རྫིང་ཁ་གྲོང་ཁ་ཆགས་ས་འདི་ས་དམའ་ས་ཅིག་ཨིན་ཟེར། ཏེ་གནམ་བྱཱར་ལུ་ཆརཔ་འབབ་ས་འདི་མང་ཤོས་ཅིག་སྦེ་ཡོད་ཟེར་ཞུ་ནི། འདི་དང་གཅིག་ཁར་ང་བཅས་ཀྱི་ལྷ་མོ་རྫིང་ཁ་རྒེད་འོག་གི་སྤྱི་འོག་གསུམ་སྤྱི་འོག་བཞི་མི་རློབས་འབད་བ་ཅིན་3000 དེ་ཅིག། དེ་ལས་གཞུང་གི་ཞབས་ཏོག་ཞུ་མི་ལས་སྡེ་འབད་རུང་ལས་འཛིན་འབད་རུང་དཔེར་ན་འབད་བ་ཅིན་དྲུང་ཁག་ཨོ་ཕིསི་འགག་སྡེ་གི་ཨོ་ཕིསི་ཧོསི་པི་ཊལ་སློབ་གྲྭ་གྲྭ་ཚང་མན་དིར་ཡན་ལག་ཁྲོམ་དེ་ལས་བི་པི་སི་ཊེ་ལི་ཀོམ་དེ་ལས་བི་ཌི་བི་ཨེལ་ཌི་པི་སི་ཨེལ་པུ་ར་ཨ་ནི་ཨེ་རི་ཡ་ནང་ཆགས་ཏེ་ཡོད་ཟེར་ཞུ་ནི། ཨིནམ་ད་ལུ་ཨ་ནི་ལྷ་མོ་རྫིང་ཁ་འདི་གཡས་ཁ་ཐུག་ལས་གཡོན་ཁ་ཐུག་ལས་ད་ཆུ་སྦོམ་གཉིས་ཡོད་པས། ད་གཅིག་འདི་སུན་ཀོཤ་ཨ་ནི་འདི་གཡོན་ཁ་ཐུག་ཨིན། དེ་ལས་ཀ་ལི་ཁོ་ལ་རོང་ཆུ་འདི་གཡས་ཁ་ཐུག་ཨིན་ཟེར་ཞུ་ནི། ཨ་ནི་ཨིནམ་ད་ལུ་ད་སྔོན་མ་འབད་བ་ཅིན་ཚར་ལེ་ཤ་ཅིག་ར་ཕྱི་རུ་འཐོན། ཕྱི་རུ་འཐོན་དེ་ལས་ཕྱི་རུ་ད་རིས་ནངས་པ་ཡང་འཐོན་ནི་གི་ཉེན་ཁ་ཡོད། ཨ་ནི་འབདཝ་ད་གཞུང་གི་འདས་པའི་གཞུང་འདི་ཚུ་གིས་ད་ཆུ་བྱ་རེ་རྐྱབ་ཉེན་ཁ་ཨ་ཙི་ཉུང་སུ་བཟོ་ཡི་ཟེར་ཞུ་ནི། ད་རིས་འབདཝ་ད་ད་རིས་ནངས་པ་འབདཝ་ད་ཆརཔ་གནམ་མེད་ས་མེད་རྐྱབ། དེ་ལས་མར་སུན་ཀོཤ་ཆུ་སྦོམ་འདི་གིས་འདི་ཁ་འདི་ར་ཨེ་ཞིནམ་ལས་ད་ང་བཅས་ཀྱི་ས་ཆ་ཧ་ཝ་ཇོ་རི་ཟེར་མི་འདི་དེ་ལས་མར་ལྷ་མོ་རྫིང་ཁ་གི་ཡན་ལག་ཁྲོམ་དེ་ལས་ཀུན་གྲོལ་ཐང་ཟེར་མི་འདི་ནང་གནམ་མེད་ས་མེད་ཉེན་ཁ་སྦོམ་བསྐྱེད་དེ་ཡོད་ཟེར་ཞུ་ནི། འདི་ང་བཅས་ཀྱི་མི་སྡེ་ད་ཅི་ནཱ་ཡང་ཐེ་ཐེ་ར་ཐོན་ནི་འདུག་ཟེར་ཞུ་ནི། འདི་ཙོགས་ཐེབས་ཅིག་སྦེ་རོང་ཆུ་ཐད་ཁར་ཡོདཔ་ད་ལྷ་མོ་རྫིང་ཁ་གི་མར་ཀ་ལི་ཁོ་ལ་གི་རོང་ཆུ་ཐད་ཁར་ཡོདཔ་ད་སྔོན་མ་ཡང་ཨ་ནི་རོང་ཆུ་གིས་སྦེ་མི་སེར་འདི་ཚུ་ལུ་ཕྱི་རུ་འཐོན་སྦེ་གནམ་མེད་ས་མེད་གནོདཔ་བཀལ་ཡི། ད་ད་རིས་ནངས་པ་འབདཝ་ད་ད་ཏ་རིག་17ལུ་ད་རུང་ཨ་ནི་རོང་ཆུ་འདི་ཅིག་བཟའ་སྟེ་གིས་སྦེ་ད་རུང་ཨ་ནི་གཡུས་ཁ་ནང་ལས་ཕར་འཛུལ་སོ་འདུག་ཟེར་ཞུ་ནི། ད་ཨ་ནི་ཐད་ཁར་ཡོདཔ་ད་ན་ཧིང་གཞེས་ནིང་ང་བཅས་མི་རྗེ་བློན་པོ་ཚུ་དང་གཅིག་ཁར་ང་ར་གིས་ཕར་ས་གོ་ནང་འགྱོ་ཡི། བློན་པོ་གིས་མི་སེར་འདི་ཚུ་དང་མཇལ་སྦེ་ད་ཨ་ནི་ག་ཅི་ལོ་ཆུ་བྱ་འདི་ཚུ་ལེགས་ཤོམ་སྦེ་རྐྱབ་སྦེ་ཁོང་ལུ་བདེ་ཏོག་ཏོ་བཟོ་ནི་ཨིན་ཟེར་གསུངས་གནང་ཡི་ཟེར་ཞུ་ནི། གནས་ཚུལ་ལུ་འདྲཝ་སྦེ་ནཱ་ཞུ་དོ་འབད་བ་ཅིན་ལྷ་མོ་རྫིང་ཁ་འདི་ང་བཅས་ཀྱི་ཉེན་ཁ་ཅན་གྱི་ས་གོ་སྦེ་ང་བཅས་ཀྱི་སྐྱེ་དངོས་འཛིན་སྐྱོང་གི་ཁ་ཐུག་ལས་ད་སྐྱེ་དངོས་སྦོམ་ཤོས་ཅིག་ཐོན་ས་ས་གོ་ཅིག་ཨིན་ཟེར་ངོས་འཛིན་འབད་དེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་ད་ལྟོ་ང་བཅས་ཀྱི་གཞུང་གིས་འབད་རུང་ང་བཅས་དགའ་སྐྱིད་དཔལ་འཛོམས་ཀྱིས་འབད་དེ་འབད་རུང་ཨ་ནི་ལུ་རོགས་རམ་འདི་ཚུ་ད་ལྟོ་ཚུན་ཚོད་ང་མ་མཐོང་ཟེར་ཞུ་ནི། ལས་རིམ་འདི་ཚུ་ག་ནི་མ་མཐོང་ཟེར་ཞུ་ནི། ད་ལོ་རེ་བཞིན་དུ་གནམ་བྱཱར་འགོ་བཙུགསཔ་ཅིག་འཐུས་མི་གིས་བཅུད་བསྡུ་ནི་ཟེར་རྐྱབ་ནི་ལགས། ལགས། ཚུ་ལས་བརྗེད་དོ། གནམ་བྱཱར་འགོ་བཙུགསཔ་ཅིག་མི་སེར་འདི་ཚུ་ལུ་ཚ་གྱང་སྦོམ་སྦེ་ཁོང་ར་གི་རྒྱུ་དངོས་དང་ཅ་ལ་འདི་ཚུ་ཁོང་གི་སྲོག་གི་ཉེན་ཁ་ལས་བརྟེན་ཏེ་གིས་སྦེ་ཚ་གྱང་སྦོམ་ལང་ལང་ས་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་ཁ་ཐུག་ལས་གཞུང་ལུ་ཞུ་འདོདཔ་འདི་ག་དེ་དྲག་དྲག་ཨ་ནི་ལས་རིམ་གནམ་མེད་ས་མེད་དྲག་སུ་བཟོ་ཞིནམ་ལས་ད་མར་ཨ་ནི་བཀག་ཐབས་ཅིག་མགྱོགས་པ་སྦེ་ར་འབད་གནང་འོང་ཟེར་རེ་བ་བསྐྱེད་དོ་ཟེར་ཞུ་ནི། ད་རིས་ང་ར་གི་དྲི་བ་འདི་ཞུ་བ་ཅིན་གཞུང་གི་ཁ་ཐུག་ལས་གནོད་པ་བྱུང་མི་སོ་ནམ་པ་ཚུ་ལུ་ཐབས་ལམ་དང་འཆར་གཞི་ག་ཅི་ར་སྒྲིག་སྟེ་ཡོད་ག་ཟེར། གཉིས་པ་འདི་གཏན་འཇགས་ཀྱི་ཆུ་བྱ་རྐྱབ་ནི་གི་འཆར་གཞི་ཡོད་ག་ཟེར་མི་རྗེ་ཞབས་ཏོག་བློན་པོ་ཚུ་གིས་སྦེ་ང་བཅས་ལུ་གསུང་གནང་ད་ཟེར་ཞུ་ནི། བཀའ་དྲིན་ཆེ་ལགས།